དེ་ལས་གུ་རུ་པདྨ་འབྱུང་གནས་ཡུལ་པདྨ་ཅན་ཟེར་མི་ནང་ལུ་བྱོནམ་ད་ལུ་ཏེ་དྲུང་འཚོ་འཚོ་བྱེད་གཞོན་ནུ་ཟེར་མི་དང་ཕྱད་ནུག། ཏེ་གུ་རུ་རིན་པོ་ཆེ་གིས་ཝའི་དྲུང་འཚོ་ཁྱོད་ཀྱིས་ག་ཅི་སྐོར་ལས་བཤད་དགོ་ཟེར་དེ་སྦེ་དྲིཝ་ད་ལུ་ཏེ་ང་གིས་སྨན་གྱི་སྐོར་ལས་བཤད་ཟེར་དེ་སྦེ་སླབ་ནུག། ད་དེ་སྦེ་ཨིན་པ་ཅིན་ང་ཡང་ཏེ་སྨན་གྱི་སྐོར་ལས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་སྐྱེས་ཏེ་གི་སྡོད་སྡོདཔ་ཅིག་ར་ཨིན། ཏེ་ཁྱོད་ཀྱིས་ང་ལུ་སྨན་གྱི་སྐོར་ལས་ཅིག་སྟོན་གནང་མས་ཟེར་དེ་སྦེ་གསུངམ་ད་ལུ་ཏེ་དྲུང་འཚོ་འདི་གིས་དེ་སྦེ་སླབ་ནུག། ད་ང་ལོ་རྒས་སོངམ་ལས་ཏེ་གཟུགས་འདི་ཚུ་ཡང་ད་ཏེ་མཁས་པ་ཨིན་ཏེ་གི་འབད་ས་ཅི་རུང་ག་ར་བརྗེད་ཡར་སོ་ནུག། ཏེ་ང་གིས་ཁྱོད་ཀྱི་སློབ་དཔོན་སྦེ་ར་མི་ཆོག་ནི་མེན་མེན་ན་ཟེར་དེ་སྦེ་སླབ་ད་ལུ་ད་དེ་སྦེ་མ་གསུང་། ད་ག་དེ་སྦེ་ར་ཨིན་རུང་སྟོན་གནང་ཟེར་དེ་སྦེ་ཞུཝ་ད་ལུ་ཏེ་དྲུང་འཚོ་གིས་དེ་སྦེ་གསུངས་ནུག། ཟླ་གསུམ་དབྱར་ཏེ་ཟླ་གསུམ་སྟོན་དུ་བཤད། གསུམ་ནི་དགུན་ཏེ་གསུམ་ནི་དཔྱིད་ཡིན་ནོ། དེ་ལྟར་ཟླ་བའི་གོ་རིམ་འདི་ནི་དྲུག། ལོ་གཅིག་ལ་ནི་ཟླ་བ་12འདོད། གསུམ་གསུམ་དུ་ནི་ཚིག་རྣམས་བསྡུས་པས་བཤད། ཟླ་བ་གཉིས་ནི་ཤིང་གི་དུས་སུ་བསྟན། མཛེ་དང་སྐོམ་ནི་དེ་ལྟར་འཇུག་པར་འགྱུར། སྨན་པ་དག་ནི་ཁམས་ཀྱི་དུས་ཀྱང་བསྟན། དེ་ཡི་སྨན་དང་བཟའ་བཏུང་བསྟེན་པར་བྱ། ཁོ་བོ་སྨན་པའི་བདག་ཉིད་མཁས་པ་ཆེ། སྨན་པའི་རིག་བྱེད་ཡན་ལག་བརྒྱད་དང་ལྡན། འདི་གི་དོན་དག་འདི་ཏེ་བཤད་ཕུལ་དགོཔ་མིན་འདུག། ཏེ་འདི་གི་སྐོར་ལས་མཁྱེན་དགོ་པ་ཅིན་ཏེ་ནང་པའི་དྲུང་འཚོ་འདི་ཚུ་འབད་སར་སོང་པ་ཅིན་ཏེ་འདི་ཚུ་གིས་བཤད་དེ་ཕུལ་ནི་ཨིན་པས། དེ་ལས་གུ་རུ་པདྨ་འབྱུང་གནས་མཆོག་གིས་བརྡ་བརྒྱུད་སྲས་མོ་རཱ་ག་དང་འདུས་པ་རིན་པོ་ཆེའི་མཛོད། བཀའ་ཡན་ལག་བརྒྱད་པའི་རྒྱུད། བསྟན་བཅོས་ཡན་ལག་བརྒྱད་པ་ཆེན་པོ། གསང་མཛོད་30། སྲིན་པོ་ཞི་བ་གསོ་བྱེད་བཤད་རྒྱུད། ལྷ་མ་ཡིན་གྱི་སྒོས་རྒྱུད་ཆེན་པོ། ཁ་ཆེ་སྒོར་བྱེད་རིན་ཆེན་སྤུངས་པ་ཆེན་པོ། དབང་ཕྱུག་ཆེན་པོའི་བདུད་རྩི་གསང་མཛོད་80། རྒྱ་ནག་ལུགས་ཀྱི་རིན་པོ་ཆེའི་གསང་མཛོད། ཌཱ་ཀི་མའི་འཇུག་བྱེད་གཏེར་བུམ་ལ་སོགས་པ་སྨན་གྱི་རིགས་ལེ་ཤ་ཅིག་ལུ་ཏེ་ལྷབ་སྟེ་གི་སྦེ་མཁས་པ་ནང་ལས་མཁས་པ་དྲུང་འཚོ་གི་ནང་ན་ལས་གནམ་མེད་ས་མེད་མཁས་པ་ཅིག་ལུ་ཡར་སོ་ནུག། དེ་གི་སྐབས་སུ་ལུ་གུ་རུ་རིན་པོ་ཆེ་གི་མཚན་པདྨ་ཚེ་མཐུ་བདུད་རྩིའི་འབྱུང་གནས་ཟེར་དེ་སྦེ་མཚན་དེ་སྦེ་ཕུལ་ནུག། ད་ཨ་ནེམ་ཅིག་འདི་གིས་ཏེ་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་མི་ནང་ན་ལས་ཏེ་སྨན་འདི་ཚུ་ལུ་ཏེ་མཁས་པར་སྦྱངས་པའི་གི་ལེའུ་20པ་ཨིན།